དེ་ལས་ཏེ་མཁའ་འགྲོ་སེང་གེ་གདོང་ཅན་གྱིས་ཙ་རི་ལུ་བྱོན་དགོ་པས་ཏེ་བསྐུལ་ནུག་པ་ལགས། ཏེ་ཙ་རི་ལུ་བྱོན་དགོ་པའི་ལུང་བསྟན་གནང་སྟེ་འབདཝ་ད་ལུ་ད་དེ་ཚུ་མཁའ་འགྲོ་མའི་གི་ལུང་བསྟན་ཨིན་ན་བདུད་ཀྱི་བར་ཆད་ཨིན་ན་མི་ཤེས་མནོ། ཏེ་ད་བཏང་སྙོམས་སྦེ་བཞག་བཞགཔ་མས། ཏེ་བཏང་སྙོམས་སྦེ་བཞགཔ་ད་ལུ་ཏེ་དྲོ་པ་ཏེ་ད་ནམ་ལོང་རནམ་ཅིག་ཁར་ཏེ་ཨ་ཙི་ཙི་ཏེ་གནས་ཤོར་སོ་ནུག་ཟེར་མས། ཏེ་གནས་ལས་ཡར་འཛེགས། ཏེ་གནས་འདི་གསལ་སྦེ་གཟིགས་དགོ་ལས་ཏེ་ཡར་ཁ་ར་གི་རི་ཟེར། ད་ཨ་ནི་ཁ་ར་གི་རི་འདི་གུ་ལུ་ཏེ་ཉི་མའི་ཟེར་ཕོག། ད་ཨ་ནི་གི་ཉི་ཟེར་འདི་གུ་ལུ་ཏེ་གྲུབ་ཐོབ་ཆེན་པོ་གླིང་ཆེན་རས་པ་སྐུ་གཟི་བརྗིད་ཤིན་ཏེ་གནམ་མེད་ས་མེད་ཀྱི་ཏེ་གཟི་བརྗིད་མཚུངས་པ་མེད་པ་སྦེ་བྱོན་ཏེ་གི་སྦེ་ད་ཨ་ནཱ་ལས་བླ་མ་གིས་ལུང་བསྟན་གནང་གནངམ་མས་ལགས། བུ་འཇའ་རིས་མ་འདུག་སྒོམ་དུ་སོང་ཟེར། ཙ་རི་གི་གནས་ལུ་སྒོམ་པ་འགྱོ་དགོ་པས། ཏེ་དེ་ལས་ཏེ་ག་ཅི་ལོ་གླིང་ཆེན་རས་པ་གིས་ཏེ་ལུང་བསྟན་གནངམ་ལས་བརྟེན་ཏེ་གི་ད་ཨ་ནཱ་ལས་ཏེ་ད་དེ་སྦེ་ཡར་འོང་། ད་དེ་འབདན་ཏེ་ཨིན་ཅི་མིན་ཅི་མཁའ་འགྲོ་མའི་ལུང་བསྟན་ངོ་མ་ར་ཨིན་མས་ཟེར། ཏེ་མར་ལས་ཡར་སྦེ་དེ་ལས་ཏེ་ལོ་རོ་བ་སོགས་སྐལ་ལྡན་ཏེ་ཕྱག་ཞུ་མི་ཏེ་བཞི་དེ་ཅིག་ཏེ་ཁྲིད་སྦེ་སྦེ་ཏེ་ཡར་འབྲི་གུང་གི་ཁ་ཐུག་ལུ་བྱོན་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ད་ཡར་འབྲི་གུང་ལུ་ལྷོད་པའི་སྒང་ལས་ཏེ་ཁོ་རའི་གི་ཕྱག་ཞུ་མི་འདི་ཚུ་ཡང་ཏེ་གཡུས་ཁར་ལོག་བཏང་། ཏེ་ནཱ་ལས་ཁྱེད་ར་ལོག་སོང་། ད་ང་ཡར་ཙ་རི་ལུ་འགྱོ་ནི་ཨིན་ཟེར། ད་ཨ་ནཱ་ལས་རླུང་ཐུན་གཅིག་བཟུང་སྦེ་སྦེ་ཏེ་ཡར་ཙ་རི་གི་ཁ་ཐུག་བྱོནམ་ད་ཏེ་རླུང་བཟུང་སྟེ་བྱོན་བྱོནམ་མས། ད་ཨ་ནཱ་ལུ་གཉོས་མགར་ཆོས་གསུམ་ཡང་ཏེ་ཡར་ལུ་བཞུགས་ནུག་ཟེར་མས། ཙ་རི་གི་གནས་སྒོ་ཕྱེ་བར་བྱོན་ནི་སྦེ། ད་ཨ་ནཱ་ལུ་འཛོམསམ་ད་ལུ་ཏེ་ཁོང་ཆ་ཁྱབ་ཀྱིས་ཝའི་ཏེ་ཁྱོད་ག་ཏེ་ལས་སྨོ། ག་ཏེ་འགྱོ་ནི་སྨོ་ཟེརཝ་ད་ལུ་ད་ཨ་ནཱ་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ང་གླིང་རས་གསུས་པོ་ཆེ་ཡི་བུ་འཇའ་རིས་མི་བོ་ཆེ་ཟེར། གླིང་རས་གསུས་པོ་ཆེ་ཟེར་བ་ཅིན་གྲུབ་ཐོབ་གླིང་ཆེན་རས་པ་འདི་ཕོཝ་སྦོམ་སྦེ་འདུག་པ་ཏེ་སྨོ་ལགས། ཏེ་གླིང་རས་ཕོཝ་སྦོམ་མི་གི་ད་སློབ་མ་ཏེ་ད་འཇའ་རིས་ཟེར་ཏེ་མིག་ཏོ་སྦོམ་འདི་ཨིན་ཟེར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་འདྲ་འདི་ཚུ་ཨ་ནི་སྦེ་སྤྱན་སྦོམ་སྦེ་ཡོད་པ་ལགས། ཏེ་ཁོ་ར་ཨ་ནི་སྤྱན་སྦོམ་སྦེ་ཡོད་དོ་མས། འཇའ་རིས་མིག་ཏོ་སྦོམ་ཨིན་ཟེར་ཏེ་དེ་སྦེ་གསུངས་གསུངསམ་ཨིན་ཟེར་མས། ད་ཨ་ནཱ་ལས་ཏེ་གནས་ཙ་རི་གི་ཏེ་ཡར་བྱོན། ད་འདི་ཚུ་གི་སྐོར་ལེ་ཤ་ཡོད་ལགས། ད་ཙ་རི་བྱོན་མི་གི་ལོ་རྒྱུས་འདི་ཚུ་ད་ཨ་ནཱ་ལས་སྦེ་རིམ་པ་བཞིན་དུ་སྦེ་ཏེ་ད་ཙ་རི་ལུ་ཏེ་ད་ང་བཅས་ར་བརྟུལ་ཞུགས་ཀྱི་སྤྱོད་པ་ལུ་བརྟེན་ཙ་རི་ལུ་བྱོན། ད་ཨ་ནཱ་ལས་ཏེ་ད་ང་བཅས་ར་རྡོ་རྗེ་ཕག་མོ་དང་ཏེ་ཡི་དམ་དཔལ་འཁོར་ལོ་བདེ་མཆོག་གི་ཞལ་འདི་ཚུ་གཟིགས། ཏེ་ཡི་དམ་དཔལ་འཁོར་ལོ་བདེ་མཆོག་གི་ཆོས་མ་འོངས་པ་ནང་ལུ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་སངས་རྒྱས་1000་གི་ཐ་མ་ལུ་ཏེ་མོས་པ་མཐའ་ཡས་ཀྱི་ངོ་བོ་ལུ་སངས་རྒྱས་འོང་ཟེར་ལུང་བསྟན། ཏེ་དེ་ལས་མཁའ་འགྲོ་རྡོ་རྗེ་ཕག་མོ་གིས་ཏེ་ཁྱོད་ཀྱི་བསྟན་པ་གིས་ཏེ་བྱ་རྒོད་ཀྱི་ཉིན་ལམ་18་ཀྱི་བར་དུ་ཁྱབ་པ་འབྱུང་ཟེར། ད་ཨ་ནི་སྦེ་ལུང་བསྟན་སྦེ་སྦེ་ད་ཨ་ནི་ཙ་རི་གི་གནས་སྒོ་འདི་ཚུ་ག་ར་ཕྱེ། ཏེ་མར་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཙ་རི་གི་ཡུལ་གྱི་སྟོད་ལུ་ཏེ་ཤིང་ཁ་ཁྲོམ་ཅིག་གི་ཏེ་རྩ་བ་ལུ་ཏེ་ཟླཝ་གསུམ་སྐྱིལ་ཀྲུང་གིས་བཞུགས་ཏེ་གི་སྦེ། ཏེ་ལ་ལུ་ཅིག་གིས་ཡར་ཁ་ཁྲོམ་གྱི་སྟེང་ལུ་ཟེར་ཨིན་པས། ལ་ལུ་ཅིག་གིས་མར་ཁ་ཁྲོམ་གྱི་རྩ་བ་ཟེར་ཨིན་མས། ཏེ་ག་དེ་སྦེ་ཨིན་རུང་ཤིང་གི་སྡོང་པོ་ཨ་ནི་སྦེ་ཁ་ཁྲོམ་སྦེ་ཡོད་དོ་མས། ད་ཨ་ནི་གི་རྩ་བ་ལུ་ཏེ་ཟླཝ་གསུམ་སྐྱིལ་ཀྲུང་མ་བཤིག་པར་ཏེ་མཉམ་པར་བཞག་སྟེ་ཏིང་ངེ་འཛིན་ལུ་བཞུགསཔ་ད་ལུ་ད་ནམ་ཅིག་གི་ཚེ་འབདཝ་ད་ཟླཝ་གསུམ་ཚེ་ཡི་གི་ཏེ་དྲོ་པ་ལུ་ནམ་ཐོ་རངས་ཁ་ལུ་དེ་ལས་ཏེ་ནམ་མཁའ་ལུ་མཆོད་རྫས་གནམ་མེད་ས་མེད་དཔག་ཏུ་མེད་པ་ཨ་ནི་གི་སྦུག་ལུ་ཏེ་རིན་པོ་ཆེ་གི་གཞལ་མེད་ཁང་ཨ་ནི་གི་ནང་ན་ལུ་ཏེ་ད་སེང་གེ་རྨ་བྱ་གྱད་ལ་སོགས་པའི་གིས་བཏེགས་པའི་གི་ཏེ་རིན་པོ་ཆེ་གི་ཁྲི་གི་སྟེང་ན་ལུ་སངས་རྒྱས་དཔའ་བོ་བདུན་ད་ཨ་ནཱ་ལུ་མཇལ་མཇལཝ་ཨིན་ཟེར་མས། ཏེ་སངས་རྒྱས་དཔའ་བོ་བདུན་མཇལ། སངས་རྒྱས་དཔའ་བོ་བདུན་ལས་ཏེ་རྟེན་ཅིང་འབྲེལ་བར་འབྱུང་བའི་གི་མདོ་སྡེ་འདི་ཚུ་ཏེ་ད་རེས་ནངས་པ་ང་བཅས་ར་རྟེན་འབྲེལ་གྱི་ཆོས་སྐོར་ཟེར་ད་ཨ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གསན་སྦེ་སྦེ་ཏེ་དེ་ལས་ཡར་ཕེབས་ཏེ་གི་སྦེ་ཏེ་ད་རྗེ་དུས་གསུམ་མཁྱེན་པ་དེ་ལས་རྗེ་དུས་གསུམ་མཁྱེན་པ་ཨིན་མས། དུས་གསུམ་གྱི་འདི་མ་རེད། དེ་མེན་མེན། དེ་མར་ལས་ཡར་སྦེ་བྱོན་ནི། ཨ་ནི་ཁོ་ཏེ་དགེ་སློང་གི་བསྙེན་རྫོགས་ཀྱི་སྡོམ་པ་མ་བཞེས་པས་པ་ལགས། ད་དེ་སྦེ་མེན་མེན་མནོ་སྟེ་གི་སྦེ་ཏེ་ད་ཨའོ་ད་དེ་སྦེ་སྡོད་པ་མི་བཏུབ་པས། ད་ང་བཅས་ར་སངས་རྒྱས་ཀྱི་བསྟན་པ་འདི་ལུ་ཏེ་ད་སངས་རྒྱས་ཀྱི་བསྟན་པའི་གི་གཞི་མ་འདི་འདུལ་བ་ཨིན་པས། ཏེ་སངས་རྒྱས་ཀྱི་བསྟན་པའི་གི་གཞི་མ་འདུལ་བ་ཨིནམ་ལས་བརྟེན་ཏེ་གི་བསྟན་པའི་གི་མིག་རྐྱེན་ལུ་དགོངས་ཏེ་གི་སྦེ་ཏེ་ང་བཅས་ར་དགེ་སློང་གི་སྡོམ་པ་ཅིག་བཞེས་དགོ་པས་མནོ་སྟེ་གི་སྦེ་ཏེ་བྱོན་ཡི་ཟེར་མས། ཏེ་མར་ལས་ཡར་སྦེ་ཏེ་བྱོན། ཏེ་ད་བྱོན་མི་གི་ལམ་ཁ་ལུ་ཏེ་ཅིག་ཏེ་ཨ་ནི་མས་ལགས། ཁོ་གིས་ཏེ་ནཱ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་གསུངས་ཏེ་ཡོད། ཁོ་དགེ་སློང་གི་སྡོམ་པ་བཞེས་དགོ་མི་རྐྱེན་ཅིག་འདི་ཏེ་ཨ་ནི་ཙ་རི་ལས་ལོག་སྦེ་ཏེ་ཁོང་དགེ་སློང་ཅིག་ཏེ་དུས་འཁོར་ཆོས་རྗེ་འགྲོ་བའི་མགོན་པོ་ཨ་ནི་སྦེ་ཏེ་ད་རས་པ་གི་ཚུལ་སྦེ་སྦེ་ཏེ་ཁོ་དེ་ལས་ཨམ་སྲུ་ཅིག་སྦེ་ཁོང་གསུམ་གཅིག་ཁར་འོངམ་མས་ཟེར་མས། འོངམ་ད་ལུ་ཏེ་ཧེ་མ་དགེ་སློང་འདི་ཡོདཔ་ད་ཏེ་ཨམ་སྲུ་འདི་གིས་གནམ་མེད་ས་མེད་ག་ནི་ཡང་མི་སླབ་པས་ཟེར་མས། དེ་ལས་དགེ་སློང་འདི་ག་ཅི་ག་དེ་ཅིག་ག་ཅི་ག་ཡར་སོང་སྦེ་ཏེ་ཁོང་ར་གཉིས་སྦེ་ཨམ་སྲུ་འདི་དང་ཆོས་རྗེ་སྦེ་ཡར་ལམ་ཁར་ཨ་ནི་སྦེ་སྡོདཔ་ད་ཏེ་ཨམ་སྲུ་འདི་གིས་གནམ་མེད་ས་མེད་ཀྱི་བཅའ་གཏམ་ག་མེད་གོ་མེད་སླབ་སྟེ་ད་ཨ་ནི་ལས་ཆོས་རྗེ་ཐུགས་སུན་ནུག་ཝའི་ད་ང་བཅས་ར་ནང་ཁོག་ནང་གི་རྟོགས་པ་འདི་ག་དེ་སྦེ་ཨིན་རུང་ཕྱི་ཁ་ལས་ཀྱི་རྟེན་དགེ་སློང་ཅིག་མེད་པ་ཅིན་ཏེ་ད་བསྟན་པའི་གི་མིག་རྐྱེན་ལུ་ད་ཨ་ནི་སྦེ་མི་གིས་གནམ་མེད་ས་མེད་བརྙས་བཅོས་འབད་ནི་མས། ད་ཨིན་ཅི་མིན་ཅི་སངས་རྒྱས་ཀྱི་བསྟན་པ་ལུ་ཕན་བཏགས་དགོ་པ་ཅིན་ཏེ་ང་བཅས་ར་ཏེ་ཕྱི་གི་རྟེན་འདི་རབ་ཏུ་བྱུང་བ་ཏེ་ང་བཅས་ར་དགེ་སློང་གི་སྡོམ་པ་ཅིག་ཁག་ཆེ་མནོ་སྟེ་ད་ཨ་ནཱ་ལས་ཏེ་ཧེ་མ་ལས་ར་དགེ་སློང་གི་སྡོམ་པ་བཞེས་ནི་གི་ཐུགས་བཞེད་ཡོད་པའི་གི་ཁར་ལུ་ད་ཨ་ནཱ་ལས་གནམ་མེད་ས་མེད་ཀྱི་ཏེ་ཐུགས་ཏེ་དྲག་པོ་སྦེ་ཏེ་ང་བཅས་ར་འབད་བ་ཅིན་ ཏེ་དེ་གིས་གནམ་མེད་ས་མེད་ཀྱི་ཏེ་ཧིང་སྐལ་དེ་སྦེ་དེ་གིས་སེམས་ངར་ལུ་དེ་གིས་སྦེ་ཏེ་ཡར་བྱང་འབྲི་གུང་ལུ་བྱོན། ཏེ་སྐྱོབ་པ་འཇིག་རྟེན་གསུམ་མགོན་གྱི་ཞབས་ས་ལས་ཏེ་དགེ་སློང་གི་སྡོམ་པ་ཏེ་བཞེས་ནི་སྦེ་ཏེ་ཐུགས་བཞེད་གནང་གནངམ་ཨིན་ཟེར་མས། ད་ཨ་ནི་གི་སྐབས་དེ་ལུ་ཏེ་ཡར་བྱང་འབྲི་གུང་ལུ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཟེར་མི་འདི་ལགས། ད་ཨ་ནི་ལས་དགེ་སློང་གི་སྡོམ་པ་བཞེས་ནི་སྦེ་ཏེ་ཡར་བྱོན་ཏེ་འབདཝ་ད་ལུ་ཏེ་རྟེན་འབྲེལ་མ་འགྲིག་པར་རུང་ཡང་དེའི་སྐབས་སུ་ལུ་ཏེ་ད་འབྲི་གུང་སྐྱོབ་པ་འཇིག་རྟེན་མགོན་པོ་འདི་ཏེ་གནམ་མེད་ས་མེད་སྐུ་མཚམས་དམ་དྲགས་སྦེ་ཏེ་ག་ར་ཅིག་ཁར་ཡང་ཏེ་མཇལ་ཁ་མིན་འདུག་ཟེར། ད་ཨ་ནི་ལས་ཏེ་ཡར་ལས་མར་ལོག་ད་ཟེར་ཏེ་དེ་ལས་མར་ཏེ་ང་བཅས་ར་བླ་མ་ཞང་བདེ་བའི་རྡོ་རྗེ་ཟེར་མི་འདི་ལས་ཏེ་དགུང་ལོ་33མས་ལགས་ཨ་ནི་བ། ད་ཨ་ནི་ལས་ཏེ་ད་ཞང་བདེ་བའི་རྡོ་རྗེ་ཟེར་མི་འདི་ལས་ཏེ་དགེ་སློང་གི་སྡོམ་པ་བཞེས་ནི་སྦེ་ཏེ་ཡར་ལས་མར་ལོག་བྱོནམ་ད་ཏེ་ཆོས་རྗེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་ཏེ་ད་ང་བཅས་ར་ཐུགས་ཀྱིས་མངོན་ཤེས་མཁྱེན་ཏེ་གིས་སྦེ་ཏེ་ད་ད་རེས་ཁོ་ང་འབད་སར་སྡོམ་པ་ཞུ་འོང་རུང་ཏེ་ང་བཅས་གཉིས་དུས་ཐབས་འགྲིག་མ་ཚུགས། ཨིན་རུང་ཏེ་ཁོ་ལུ་ཏེ་ད་ལག་རྟགས་སྦེ་ཨ་ནི་སྤྲོད་ད་ཟེར། ཏེ་ཡར་ལས་ཨ་ནི་ད་རེས་ང་བཅས་ཀྱིས་ཨ་ནི་འབྲུག་པ་བཀའ་བརྒྱུད་ཀྱི་རྟེན་འབྲེལ་བཙུགས་ད་གི་རྟེན་འབྲེལ་ཞྭམོ་ཟེར་མི་འདི་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་གནང་སྟེ་བཏང་བཏངམ་ཨིན་ཟེར་མས། ཡར་ཞུ་ཞུཝ་ད་ཏེ་ཡར་ལས་མར་ཨ་ནི་གནང་བཏང་། ཏེ་ལམ་ཁ་ལས་ཏེ་མར་ཕྱག་ཞུ་མི་གིས་ཏེ་ཨ་ནི་ང་བཅས་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ཕྱག་ལུ་ཕུལ་སྦེ་སྦེ་ཏེ་ཡར་ལས་མར་སྦེ་བྱོན། དེ་ལས་མར་ཞང་ཏེ་ཕར་ག་ཅི་ལོ་ཚལ་གུང་ཐང་ཟེར་མི་ནང་མས་ལགས་ཡུལ། ད་ཨ་ནི་ཚལ་གུང་ཐང་ཟེར་མི་ནང་ལུ་ཏེ་བླ་མ་ཞང་བདེ་བའི་རྡོ་རྗེ་གི་ཞབས་ས་ལས་དེ་ལས་ཏེ་བླ་མ་ཞང་བདེ་བའི་རྡོ་རྗེ་གིས་ཏེ་གཙང་པ་རྒྱ་རས་བྱོན་མི་གུ་ལས་གནམ་མེད་ས་མེད་ཀྱི་བསུ་བ་རྒྱས་སྦེ་ཏེ་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་ཨིན་ཟེར་ཁོ། ད་ཨ་ནི་ལས་སྦེ་ཏེ་ཡར་བླ་མ་ཞང་རིན་པོ་ཆེ་གི་ཞབས་ས་ལས་ཏེ་ཞང་རིན་པོ་ཆེ་གིས་ཏེ་ད་དགེ་སློང་གི་སྡོམ་པ་གནང་མི་གི་མཁན་པོ་མཛད། རྩིས་འདུལ་བ་འཛིན་པ་ཟེར་རྩིས་འདུལ་འཛིན་གྱི་ཏེ་ད་ང་བཅས་ར་སློབ་དཔོན་མཛད་དེ་གིས་སྦེ་ཏེ་ད་ཚིག་གསུམ་གཅིག་རྫོགས་རྫོགས་བསྙེན་པར་རྫོགས་རྫོགས་སྦེ་ཟེར་མས། དགེ་སློང་དགེ་བསྙེན་དགེ་སློང་དགེ་ཚུལ་ཟེར་ཨ་ནི་སྟབས་གཅིག་སྦེ་ཏེ་ཨ་ནི་སྦེ་ཏེ་བསྙེན་པར་རྫོགས་ཏེ་གིས་སྦེ་ད་ཨ་ནི་གི་སྐབས་ལུ་ཏེ་ཁོ་གི་མཚན་ལུ་ཡེ་ཤེས་རྡོ་རྗེ་ཟེར། ད་ཨ་ནི་ཞང་བདེ་བའི་རྡོ་རྗེ་ཁོ་རའི་གི་མཚན་ལས་གྲགས་ཏེ་གིས་སྦེ་བླ་མ་ཁོ་རའི་གི་མཚན་ལུ་ཞང་བདེ་བའི་རྡོ་རྗེ། ད་ཨ་ནི་ལས་ཏེ་ད་ཡེ་ཤེས་རྡོ་རྗེ་ཟེར་མི་འདི་ཨ་ནི་སྦེ་བཏང་བཏངམ་དགེ་སློང་གི་སྡོམ་པ་ཏེ་བཞེས་པའི་སྐབས་ཀྱི་མཚན་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་ཞིན་ན་ད་ཨ་ནི་གི་སྐབས་སུ་ཏེ་དགེ་སློང་གི་སྡོམ་པ་འདི་གནང་ཚརཝ་ཅིག་ཏེ་བླམ་ཞང་དེ་ལས་ཏེ་གནམ་མེད་ས་མེད་སྤྲོ་བ་སྐྱེས། ཏེ་རྟ་རྒྱུག་རྐྱབ་བྱོན་སོང་མི་ཟེར་མས་ལགས། ད་རྒྱ་གར་ནང་གི་པཎ་ཆེན་ནཱ་རོ་ཏ་པ་གི་དབུ་སྐྲ་བཅད་མི་འདི་ང་མེན་པ་ཅིན་ག་ཨིན་སྨོ་ཟེར། ཏེ་བྱོན་སོངམ་ད་ལུ་ཏེ་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ཨ་ནི་སྦེ་རལ་པ་སྦེ་ཨ་ནི་དབུ་སྐྲ་རིངམོ་སྦེ་བཞུགས་བཞུགསཔ་སྦེ། ད་ཨ་ནི་དགེ་སློང་གི་སྡོམ་པ་འདི་བཞེསཔ་ད་ལུ་ཏེ་དབུ་སྐྲ་འདི་བཞུ་ཚར་གཅིག་བཞུ་བཏང་ད་འདི་དེ་ལས་ཏེ་དབུ་སྐུ་བསིལ་འབད་མ་ཚུགས་པར་དེ་ལས་ཏེ་བླམ་རྟ་རྒྱུག་རྐྱབ་ས་ལས་ལོག་མ་བྱོནམ་ལས་དེ་ལས་ཨ་ནི་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་གནང་བཏང་མི་གི་ཞྭམོ་ད་ཨ་ནི་ང་བཅས་ར་ཨ་ནི་བཟོ་ལྟ་འདི་རྟ་ཡི་རྨིགཔ་བཟུམ་སྦེ་ཡོདཔ། ད་ཨ་ནི་བཞེས་ཏེ་བཞུགས་བཞུགསཔ་ཨིན་ཟེར་མས། ཏེ་ཨ་ནི་བླམ་ཞང་ཕར་ལས་ཚུར་རྟ་རྒྱུག་རྐྱབ་ས་ལས་ལོག་བྱོན་མི་གུ་ལས་ཝའི་གཞན་བླམ་ཞང་གིས་ཏེ་ཨ་ནི་ཏེ་དགོངསམ་དབུ་ཞྭ་ཅིག་གནང་ནི་སྦེ་བཞུགས་བཞུགསཔ་མས་པ། ཏེ་ཨ་ནི་དབུ་ཞྭ་འདི་མ་གནངམ་ལས་ཏེ་ཁོ་ར་རྟ་རྒྱུག་རྐྱབ་བྱོན་སོང་སྦེ་སྦེ་ཏེ་དེ་ཅིག་བར་ན་ཏེ་ཆོས་རྗེ་འགྲོ་བའི་མགོན་པོ་ཏེ་ད་དབུ་བསིལ་ཏེ་གིས་སྦེ་ཏེ་སྐུ་བསིལ་འབད་མ་ཚུགས་པར་ད་ཨ་ནི་བླམ་འབྲི་གུང་སྐྱོབ་པ་འཇིག་རྟེན་གྱི་མགོན་པོ་གིས་གནང་མི་གི་ཏེ་ཨ་ནི་ད་རེས་ནངས་པ་རྟེན་འབྲེལ་གྱི་ཞྭམོ་བཟུམ་འདི་ཏེ་བཞེས་བཞུགས་བཞུགསཔ་མས་ལགས། ད་ཨ་ནི་བཞུགསཔ་ད་ལུ་ཏེ་བླམ་ཞང་ལོག་བྱོན་མི་གུ་ལས་ཝ་ད་ཚ་ཁ་མ་ཚུད་མས་སྨ་རེ། ཏེ་ད་ངེ་གི་ཞྭམོ་བྱ་རྒོད་པོ་ནམ་མཁར་སྤྱོད་པ་འདྲ་བ་ཟེར་བྱ་རྒོད་ནམ་མཁའ་ལས་ཕར་འཕུར་མི་བཟུམ་གྱི་ཞྭམོ་ཅིག་ཡོད་པས། ཨ་ནི་ཕུལ་ནི་ས་ང་མི་རྒན་གྱིས་འདི་ཕར་ཕྱི་ཁ་ལས་ཕར་ཏེ་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ཏེ་ད་ནཱ་དབུ་ཞྭ་ཏེ་ད་རྟ་ཡི་རྨིགཔ་བཟུམ་ཅིག་བཞེས་ཆི་ནུག། ཏེ་དེ་ར་འབད་རུང་ཁྱད་མིན་ནུག། ད་དབུ་ཞྭ་རྟ་ཡི་རྨིགཔ་བཟུམ་འདི་གིས་ད་འཛམ་བུ་གླིང་གང་ནི་འོང་ནི་མས། ཏེ་རྟེན་འབྲེལ་གྱི་ཁྱད་པར་ཨིན་མས། ད་དེ་སྦེ་ར་བཞག་ད་ཟེར་གསུངས་ཏེ་ཨ་ནཱ་ལས་ཏེ་ཞྭམོ་གི་མིང་ལུ་ཏེ་བླ་མ་ཞང་གིས་ཨ་ནི་སྦེ་རྟེན་འབྲེལ་གྱི་ཁྱད་པར་ལས་བརྟེན་ཏེ་ཨིན་མས་ཟེར་གསུངས་གསུངསམ་འབད་ནི་འདི་གིས་ཏེ་ཞྭམོ་གི་མིང་ལུ་རྟེན་འབྲེལ་གྱི་ཞྭམོ་ཟེར་སྨོ་ལགས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་ནང་ལོ་རྒྱུས་ལ་ལུ་ཅིག་ནང་ལུ་ཨ་ནི་སྦེ་འདུག། ལ་ལུ་ཅིག་ནང་ལུ་ཏེ་ད་གཙང་པ་རྒྱ་རས་ཡང་ཏེ་ཙཱ་རི་ལུ་བྱོནམ་ད་ལུ་ཏེ་མཁའ་འགྲོ་མ་འདི་ཚུ་གིས་ཏེ་ད་ཞབས་ལྷམ་ཕུལ་ཕུལཝ་ཨིན་ཟེར་མས་ལགས། ཞབས་ལྷམ་ཕུལ། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་གཙང་པ་རྒྱ་རས་ཀྱིས་ཏེ་ཞབས་ལྷམ་མཁའ་འགྲོ་མ་གནང་གནང་མི་གི་མས། ལྷམ་རྐངམ་བཙུགས་པ་མི་བཏུབ་པས་ཟེར་ཏེ་དབུ་གུ་བཞེས་ཆི་ཡི་ཟེར། ཨ་ནི་སྦེ་འབད་ནི་འདི་གིས་རྟེན་འབྲེལ་དབུ་ཞྭ་འདི་ཨ་ནི་སྦེ་འོང་མི་ཟེར་ཨིན་མས། ཏེ་མ་པ་ཡོངས་གྲགས་ཀྱི་ཏེ་གཙང་པ་རྒྱ་རས་ཁོ་རའི་གི་རྣམ་ཐར་མང་ཤོས་ཅིག་ནང་ལུ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཆོས་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་གནང་བཏང་། དེ་ལས་ཨ་ནི་ལུ་བླ་མ་ཞང་གི་ཞབས་ས་ལས་ཏེ་དགེ་སློང་གི་སྡོམ་པ་བཞེས། དབུ་སྐྲ་བསིལ་ཚརཝ་ད་དབུ་བསིལ་འབད་མ་ཚུགས་པར་ད་ཨ་ནི་ཞྭམོ་འདི་བཞེས་བཞུགས། ཏེ་བླ་མ་ཞང་ལོག་བྱོནམ་ད་ལུ་ཝའི་ཏེ་ངེ་གི་ཞྭམོ་བྱ་རྒོད་ནམ་མཁར་འཕུར་མི་འདི་བཟུམ་འདི་ཕུལ་ནི་ས། ཏེ་ང་ཕར་མི་ཨ་རྒས་འདི་ཕྱི་ཁ་ལས་ཕར་ཏེ་ཨ་རུ་ཨུ་རུ་སྦེ་སྡོད་པའི་ནང་འཁོད་ནང་ལུ་ཏེ་ནཱ་ཞྭམོ་རྟ་ཡི་རྨིགཔ་བཟུམ་འདི་བཞེས་ཆི་ནུག། ཏེ་ད་མ་འོངས་པ་ནང་ལུ་ཏེ་ཞྭམོ་རྟ་ཡི་རྨིགཔ་བཙུགས་མི་བཟུམ་འདི་གིས་ཏེ་འཛམ་གླིང་གང་ནི་འོང་ནི་མས། ཨིན་རུང་ཁྱད་མིན་ནུག། རྟེན་འབྲེལ་གྱི་ཁྱད་པར་ཨིན་མས་ཟེར་གསུངས་ནི་འདི་གིས་ཏེ་རྟེན་འབྲེལ་གྱི་དབུ་ཞྭ་ཟེར་ཨ་ནི་སྦེ་ད་འདི་འོང་མི་འདི་ཏེ་ང་བཅས་ར་ཡོངས་གྲགས་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་དེ་ལས་འབད་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་ཡར་བླ་མ་ཞང་ཁོ་ར་ལས་ཏེ་ད་ཆོས་སྐོར་ལེ་ཤ་ཅིག་ཏེ་གསན་མི་གི་ནང་ལས་གཙོ་བོ་ཏེ་ཆོས་སྐྱོང་གི་སྐོར་འདི་ཚུ་ཏེ་ ཏེ་ཆ་མཉམ་ར་ཏེ་བླ་མ་ཞང་ལས་གསན་གསནམ་ཨིན་ཟེར་ཞུ་ནི། ཏེ་རྩི་འདུལ་བ་འཛིན་པ་གི་ཞབས་ས་ལས་ཏེ་འདུལ་བ་གི་སྐོར་འདི་ཚུ། དེ་བཟུམ་སྦེ་ཏེ་ད་ལྷག་པར་དུ་ཏེ་ང་བཅས་ར་དྲིལ་བུ་གྲུབ་ཐོབ་དྲིལ་བུ་པ་དང་ཏེ་ད་དཔལ་ཆེན་རྒ་ལོ་བ་ནས་མར་ཏེ་དེ་མེན་རྩ་མི་ལོ་ཙཱ་བ་སངས་རྒྱས་གྲགས་ལས་མར་བརྒྱུད་པའི་གི་ཏེ་ང་བཅས་ར་གི་བྱ་རོག་མ་བསྟན་སྲུང་གི་སྐོར་ཟེར་ང་བཅས་ཀྱི་སྒྲུབ་ཐབས་སྐོར་ལྔ་ནང་ལུ་ཏེ་ད་བདེ་མཆོག་དངོས་གྲུབ་ཀྱི་སྐོར། ཕག་མོ་བྱིན་རླབས་ཀྱི་སྐོར། དེ་ལས་ཏེ་ག་ཅི་ལོ་ཕྱག་རྡོར་གཏུམ་པོ་གི་སྐོར། དེ་ལས་བསྟན་སྲུང་མ་བྱ་རོག་གི་སྐོར། ཏེ་ལམ་ཟབ་བླ་སྒྲུབ་ཀྱི་སྐོར་ཟེར་སྒྲུབ་ཐབས་སྐོར་ལྔ་ཡོདཔ་སྨོ། ཨ་ནི་ནང་ལས་ཏེ་ང་བཅས་ར་བྱ་རོག་མ་བསྟན་སྲུང་གི་སྐོར་འདི་ཏེ་ད་གཙོ་བོ་ཏེ་བླ་མ་ཞང་བདེ་རྡོ་རྗེ་གི་ཞབས་ས་ལས་ཏེ་ཨ་ནི་སྦེ་གསན་གསནམ་ཨིན་མས་ཟེར་ཞུ་ནི། ད་ཨ་ནི་བླ་མ་ཞང་བདེ་རྡོ་རྗེ་ལུ་ཏེ་ད་བྱ་རོག་མ་བསྟན་སྲུང་གི་དབང་གི་འདི་ཚུ་ཏེ་རྩ་མི་ལོ་ཙཱ་བ་དང་དཔལ་ཆེན་རྒ་ལོ་བ་ལས་མར་སྦེ་བརྒྱུད་པའི་གི་ཏེ་འདི་ཚུ་ཆ་མཉམ་ར་གསན། ཏེ་དེ་ལས་མཁན་པོ་བླ་མ་ཞང་ལུ་བརྟེན་ཏེ་གིས་སྙིང་རྗེ་གི་ཀློང་བརྡོལ་དོ་འབད་ནི་འདི་གིས་ཏེ་བླ་མ་ཞང་གི་ལུང་བསྟན་ལྟར་དུ་སྦེ་ཏེ་ཀློང་རྡོལ་གྱི་དགོན་པ་དེ་ཏེ་དེ་སྦེ་ཏེ་གཙང་པ་རྒྱ་རས་ཀྱི་གདན་ས་ལྟེ་བ་གསུམ་ཡོད་ལགས། ར་ལུང་ཀློང་རྡོལ་ཏེ་འབྲུག་བྱང་ཆུབ་གླིང་སེ་བ་བྱང་ཆུབ་གླིང་། ད་ཨ་ནི་འབདཝ་ད་ལུ་འབྲུག་སེ་བ་བྱང་ཆུབ་གླིང་འདི་ཀརྨ་པ་དུས་གསུམ་མཁྱེན་པ་གིས་ཏེ་ལུང་བསྟན་འདི་གིས་སེ་བ་བྱང་ཆུབ་གླིང་གི་གདན་ས་བཏབ། དེ་ལས་བླ་མ་ཞང་གི་ལུང་བསྟན་ལྟར་དུ་སྦེ་སྙིང་རྗེ་གི་ཀློང་བརྡོལ་འདི་གིས་སྦེ་ཏག་ཏག་འབད་ནི་འདི་གིས་ཀློང་རྡོལ། ཏེ་ང་བཅས་ར་གྲུབ་ཐོབ་གླིང་ཆེན་རས་པ་གི་ལུང་བསྟན་འདི་གིས་སྦེ་ཏེ་ད་ར་ལུང་ཟེར་ཨ་ནི་ཏེ་ད་ཆོས་རྗེ་ཁོ་རའི་གི་གདན་ས་ཏེ་ལྟེ་བ་རྣམ་པ་གསུམ་པོ་འདི་དེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་ལས་དེ་ལས་ང་བཅས་ར་ད་རུང་ནཱ་ལས་ཕར་སྦེ་བྱོན། ཏེ་རྗེ་ཀརྨ་པ་དུས་གསུམ་མཁྱེན་པ་ཟེར་དེ་ཁོ་ལུ་གྲུབ་ཐོབ་ཁམས་པ་དབུ་སེ་ཟེར་ཞུཝ་ཨིན། ཏེ་ད་ཡར་ཆོས་རྗེ་ག་ཅི་ལོ་དྭགས་པོ་ལྷ་རྗེ་གི་ཏེ་སློབ་མ་སྨོ་ལགས། ཁམས་པ་མི་གསུམ་གྱི་ནང་ལུ་ཏེ་གྲུབ་ཐོབ་ཁམས་པ་དབུ་སེ་ཟེར་མི་འདི་ཀརྨ་པ་དུས་གསུམ་མཁྱེན་པ་ལགས། ཀརྨ་པ་སྐུ་ཕྲེང་དང་པོ་འདི་ཨིན་མས། ད་ཨ་ནི་ལས་གདམས་ངག་གསན། ཏེ་ཁོང་གི་ལུང་བསྟན་འདི་གིས་སྦེ་ཏེ་འབྲུག་སེ་བ་བྱང་ཆུབ་གླིང་གི་དགོན་པ་བཏབ། དེ་ལས་ད་བྱང་ཆུབ་གླིང་ནང་ལས་ཏེ་ང་བཅས་ར་འབྲུག་ཟེར་མི་འདི་ད་ཨ་ནཱ་ལས་དར་དོ་ཨིན་མས། ཏེ་འབྲུག་ཟེར་དར་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ཨ་ནཱ་གི་ས་ཆ་འདི་གི་མིང་གནམ་གནམ་ཟེར་སླབ་དོ་ཨིན་མས་ལགས། ད་ཨ་ནི་ང་བཅས་ར་ཆོས་རྗེ་ད་གཙང་པ་རྒྱ་རས་ཡེ་ཤེས་རྡོ་རྗེ་ད་ཁོ་རའི་གི་ཕྱག་ཞུ་མི་གི་དཔོན་སློབ་ད་འདི་ཚུ་དང་གཅིག་ཁར་སྦེ་ད་ཨ་ནི་ཡར་གདན་ས་བཏབ་ས་འདི་གི་ལ་འདི་གི་རྩེ་མོ་ལུ་ཕེབས་ད་ལུ་བྱོནམ་ད་ལུ་ཏེ་ཡར་ལས་མར་གཟིགསཔ་ད་ལུ་ཨ་ནི་ད་ལྟོ་ཏེ་ད་བྱང་ཆུབ་གླིང་གི་གདན་ས་བཏབ་ས་གི་ས་ཆ་འདི་ནང་ལུ་ཏེ་ད་གནམ་ཟེར་ད་ཨ་ནི་ས་ཆ་གི་མིང་གནམ་ཟེར་སླབ་ཨིན་མས། ཨ་ནཱ་ལུ་ཏེ་ད་འབྲུག་མང་མི་ལ་ལུ་ཅིག་ནང་མང་མི་13་ཟེར་འདུག། ལ་ལུ་ཅིག་ནང་མང་མི་9་ཟེར་འདུག། ཏེ་ག་དེ་སྦེ་ཨིན་རུང་ཁྱད་པར་མིན་ནུག། འབྲུག་མང་མི་9་ད་ཨ་ནཱ་ལུ་གཅིག་ཁར་བབས། དེ་ལས་ཏེ་ཆོས་རྗེ་ཡར་ལས་མར་བྱོནམ་ཅིག་ད་ཨ་ནཱ་ལས་ཀྱི་འབྲུག་དགུ་འདི་ཏེ་སྐད་ཚར་གསུམ་རྐྱབ་སྦེ་སྦེ་ཏེ་ནམ་མཁའ་ལུ་འཕུར་ཏེ་ཏེ་ཡར་སོངམ་ཨིན་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཏེ་གདན་ས་གི་མིང་ལུ་འབྲུག་ཏེ་སེ་བ་བྱང་ཆུབ་གླིང་ཟེར། འབྲུག་ཟེར་མི་འདི་ར་ཏེ་ང་བཅས་ར་ཨ་ནི་ལས་བརྟེན་ཏེ་དར་དོ་ཨིན། ད་ཨ་ནི་ལས་ཏེ་ད་བླ་མ་གི་གདན་ས་ག་ཅི་ལོ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདན་ས་དང་པ་འདི་ཨ་ནཱ་བཏབ་བཞུགས་བཞུགསཔ་མས་སྨོ་ལགས། ད་དང་པ་ཨ་ནཱ་བཏབ་བཞུགས། ཨ་ནཱ་ལུ་ར་ཏེ་སློབ་མ་དང་པ་འདི་ཨ་ནཱ་ལུ་སྤེལཝ་ད་ལུ་དེ་ལས་ཏེ་ང་བཅས་ར་དེ་ནང་ལུ་ཆོས་ཞུ་མི་ཏེ་སྤྱིལ་བུ་1000་ཟེར་ན་ང་བཅས་ར་ཨ་ནི་སྦ་གུ་སྤུ་སྤུ་ཅིག་སྡོད་དགོ་པས། ཏེ་ཧེ་མ་ཆོས་ཞུ་མི་ད་རེས་ནངས་པ་བཟུམ་སྦེ་ཏེ་མཐུན་རྐྱེན་ག་ནི་མིན་ནུག། ཏེ་ཨ་ནི་སྦེ་ལང་ཏེ་དེ་ནང་ལུ་ཏེ་ཆ་མཉམ་གནམ་མེད་ས་མེད་ཀྱི་སློབ་མ་དར་ཞིང་རྒྱས། ཏེ་ཡུལ་ཅིག་ལས་ཨ་ནི་གཞན་ང་བཅས་ར་ཨ་ནི་དྲོ་པ་ཆོས་ཐུན་ཚོགས་རནམ་ད་ལུ་ཏེ་ཨ་ནི་ཡར་སྒང་ཏོག་གུ་འཛེགས་ཏེ་གིས་དུང་དཀར་ཕུ་དོ་མས་པ། ཡུལ་ཅིག་ལས་དུང་དཀར་ཕུ་སྟེ་མ་གོ་བར་ཏེ་མི་ཨ་ནི་སྦེ་མ་གོ་ཡར་སོང་སྟེ་ཏེ་ཡར་རིའི་རྩེ་མོ་འགྱོ་སྟེ་ཨ་ནི་སྦེ་དར་གཡུག་པས་ཟེར་མས། དར་གཡུག། ཆོས་ཐུན་ཚོགས་ནི་གི་བརྡ། ད་འབདན་ཆོས་ཐུན་ཚོགས་དོ་ཟེར་ཨ་ནི་སྦེ་འབད་དགོ་པའི་གི་ཏེ་དུས་ཚོད་བྱུང་ཡི་ཟེར། དེ་ལས་ཏེ་ཨ་ནཱ་ལུ་དེ་ལས་ཏེ་ང་བཅས་ར་སློབ་མ་ཏེ་ད་གྱངས་ཁ་འབད་བ་ཅིན་མི་ཏེ་50000་དེ་ཅིག་ཏེ་ཚོགས་ཏེ་གིས་སྦེ་ད་ཨ་ནི་འདི་ཚུ་ལུ་ཏེ་དང་པ་ཏེ་ང་བཅས་ཀྱི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་འཁོར་བགེགས་ལན་གསུམ་ཟེརཝ་ད་ལུ་འཁོར་བགེགས་དང་པོ་འདི་ཨ་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གདམས་ངག་བྱིན་ཏེ་དེ་ཚུ་ཆ་མཉམ་ར་ཏེ་གྲུབ་པ་ཐོབ། དེ་ལས་ཏེ་ང་བཅས་ར་རབ་འབྲིང་ཐ་མ་གསུམ་སྦེ་སློབ་མ་རབ་འདི་ཚུ་འཇའ་ལུས་བརྙེས། སྟེང་ལྷ་འོག་ཀླུ་ལྷ་མ་ཡིན་བར་མིའི་འཇིག་རྟེན་གཞན། ཏེ་འབྲིང་འདི་ཚུ་གིས་དེ་ལས་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་བྱང་ཤམ་བྷ་ལ་སིངྒ་ལ་ཡི་གླིང་གསེར་གྱི་གླིང་ཟངས་གླིང་། ད་གསེར་གླིང་ཟེར་བ་ཅིན་ཨིན་ཌོ་ནེ་ཤི་ཡ་ཨིན་ལགས། ཏེ་ཟངས་གླིང་ཟེར་མི་འདི་ང་བལྟ་བ་ཅིན་གསེར་གླིང་ཟེར་མི་འདི་ཨིན་ཌོ་ནེ་ཤི་ཡ་ཕོག་པ་ཅིན་ཏེ་ཟངས་གླིང་ཟེར་མི་འདི་ཏེ་ཕི་ལི་པིན་ལུ་ཕོག་ནི་བཟུམ་གྱི་ཉེན་ཁ་མེན་ན་མནོ་ཅིག་འདུག། ད་ང་གིས་ཏན་ཏན་མི་ཤེས་ལགས། གསེར་གླིང་འདི་ཨིན་ཌོ་ནེ་ཤི་ཡ་ངོ་མ་ར་ཨིན་པས། དེ་ལས་ཐ་ན་ལུ་ཛ་ལན་དྷ་ར་དེ་ལས་ཡར་རྒྱ་ནག་གི་ཡུལ་ཚུན་ཚོད་ཀྱི་ནང་འཁོད་ལུ་ཏེ་ཆ་མཉམ་ར་ཏེ་ད་སློབ་མ་རབ་འབྲིང་ཐ་གསུམ་སྦེ་ཕྱེ་ཞིནམ་ལས་ཏེ་ད་ཨ་ནི་སྦེ་བཏང་སྟེ་གིས་སྦེ་ཏེ་ཨ་ནི་ལུ་འཁོར་བགེགས་དང་པོ་ཟེར། ཏེ་འཁོར་བགེགས་གཉིས་པ་ལུ་ཡང་ཏེ་དེ་ལས་མི་ཉུངམ་ཅིག་ཨ་ནི་སྦེ་རབ་འབྲིང་ཐ་མ་སྦེ་ཏེ་རབ་ལྷ་དང་ཀླུ་ཡི་འཇིག་རྟེན་ལ་སོགས་པ། འབྲིང་ཏེ་ང་བཅས་ར་ཨོ་རྒྱན་དང་ཤམ་བྷ་ལ་ཡུལ། ད་ཨ་ནི་སྦེ་ཐ་མ་ཡང་ཏེ་ད་ང་བཅས་ཀྱི་ད་ལྷོ་རོང་མུན་པའི་གི་ཡུལ་ཟེར་རུང་འདྲ། བོད་ཏེ་གངས་ཅན་གྱི་ལྗོངས་ཏེ་རྒྱ་ནག་གི་ཡུལ་ཨ་ནི་འདི་ཚུ་ནང་ཕར་བཏང་སྟེ་ཨིན་ཟེར། ད་ཐ་མ་འདི་ཏེ་ང་བཅས་ར་སློབ་མ་ ཏེ་བར་པ་འདི་ཁོ་གི་གཉིས་པ་འདི་ཨ་ནི་སྦེ་བཏང་། ཁོ་གི་གསུམ་པ་འདི་ཏེ་ད་ཆོས་རྗེ་མྱ་ངན་ལས་འདས་ཚརཝ་ད་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་